I am not the superstar. I am not a star. You are, ཟེར, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། པ་པ་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པླེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། ཨ་རུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་མས་ལགས།